མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱིས་གཙོས་པའི་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་དེ་ལས་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་འཕགས་པའི་དགེ་འདུན་ག་ར་བཞུགས་ས་ལུ་ཏེ་བཅར་དགོ་མི་ཁུངས་འདི་ཡང་ང་བཅས་ར་དབྱངས་པའི་སློབ་དཔོན་སྐུ་བགྲེས་ཡོངས་གྲགས་ལུ་ཕར་ཚུར་སྐབས་ཏེ་ཆོས་ཀྱི་བློ་གྲོས་མཆོག་གི་ཐུགས་ཀྱི་དགོངས་བཞེད་ལྟར་དུ་ཏེ་ང་བཅས་ཀྱིས་ནཱ་ལས་མར་ད་རྨེ་བའི་གི་སྲུང་མ་ང་བཅས་ར་ལོ་རེ་རེ་ལུ་རྨེཝ་རེ་རེ་ཡོདཔ་ལས་བརྟེན་ཏེ་ཏེ་ཨ་ནི་རྨེཝ་འདི་གི་སྲུངམ་ཅིག་བཟོ་སྟེ་ཡོད་མི་འདི་ཏེ་ནཱ་ལུ་ང་བཅས་ཀྱིས་ད་ནཱ་ལས་མར་སྦེ་སྤྱན་འབུལ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་ང་བཅས་ར་ལོ་རེ་རེ་ལུ་རྨེཝ་རེ་རེ་ཡོདཔ་ད་རྨེཝ་གཅིག་དཀར་བཟུམ་ཅིག་འབད་བ་ཅིན་ཏེ་སྤྱན་རས་གཟིགས་ཏེ་ཨ་ནི་ཨིན་པས་ཟེར་ཞུ་དོ། ཏེ་ཨ་ནི་ང་བཅས་ཀྱིས་ད་རྒྱུ་འདི་འབད་བ་ཅིན་ཟངས་དམར་ཏེ་དེ་གུ་དངུལ་སྒྲོན་ཏེ་དེ་ལས་ཏེ་དེ་གུ་ང་བཅས་ཀྱིས་གསེར་སྒྲོན་སྦེ་ཡོད་ཟེར་ཞུ་དོ། ཏེ་དེ་ལས་ནང་གི་ནང་གཟུངས་འདི་འབད་བ་ཅིན་སངས་རྒྱས་འོད་སྲུང་གི་རིང་བསྲེལ་ཏེ་དེ་ལས་ད་རིང་བསྲེལ་ཕྱོགས་བསྡུས་ད་ཡར་ལས་སངས་རྒྱས་ཤཱཀྱ་ཐུབ་པ་ལས་སྦེ་དབུ་བཟུང་སྟེ་ད་ཏེ་ད་ལྟོ་ང་བཅས་ར་སྐྱབས་རྗེ་རིན་པོ་ཆེ་བར་ན་ལུ་ག་དེམ་ཅིག་གི་རིང་བསྲེལ་ཡོད་ག་དེ་ག་ར་ང་བཅས་ཀྱིས་བཅུད་བསྡུས་ཏེ་དེ་ནང་བསྒྲིལ། དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་དབུ་སྐྲ་དེ་ལས་ཞབས་དྲུང་གི་ཞལ་རྒྱའུ་ཏེ་བླ་མ་འབྲུག་པ་ཀུན་ལེགས་ཀྱི་ན་བཟའ་ཏེ་དེ་ཚུ་ག་ར་ཏེ་དེ་ནང་བཙུགས་ཏེ་ཡོད་ཟེར། དེ་ལས་དེ་ནང་ལུ་རང་གི་དེ་གིས་མི་དོ་བར་ཏེ་རང་གཟུངས། ཏེ་དེ་ལས་ད་རྨེཝ་གཉིས་ནང་བཟུམ་ཅིག་འབད་བ་ཅིན་ཕྱག་ན་རྡོ་རྗེ་ཨིན་མས་ཟེར་ཞུ་དོ། ཏེ་ཕྱག་ན་རྡོ་རྗེ་དེ་ཏེ་རྨེཝ་གཉིས་ནང་གི་ཏེ་ད་དེ་གི་ལྷ་སྐལ་བཟུམ་ཅིག་ཨིན་པས། ཏེ་དེ་ལས་ད་དེ་ནང་ལུ་གཟུངས་འདི་ག་ར་ཅོག་ར་གཅིག། ཏེ་རྒྱབ་ཁ་ལུ་འབད་བ་ཅིན་རང་གི་ལོ་ག་ཅི་ཕོགཔ་ཨིན་ན་ཏེ་དེ་རྐྱབ་སྟེ་ཡོད་ཟེར། ཏེ་དེ་ལས་ད་ང་བཅས་ར་རྨེཝ་གསུམ་མཐིང་བཟུམ་ཅིག་འབད་བ་ཅིན་རྡོར་སེམས་འདི་ཨིན་མས་ལགས། རྡོ་རྗེ་སེམས་དཔའ་འདི་ཁོ་གི་ལྷ་སྐལ། ཏེ་དེ་ཅོག་ར་གཅིག། ཏེ་གཟུངས་འདི་ཚུ་ག་ར་ནང་གཟུངས་ཅོག་ར་གཅིག། ཏེ་ནང་གཟུངས་ཀྱི་ད་ཁོ་ར་གི་རྡོར་སེམས་ཀྱི་ཡིག་བརྒྱ་འདི་ཚུ་རང་གཟུངས་འདི་ཚུ་བཙུགས་ཏེ་ཏེ་དེ་ལས་གཞན་མི་འདི་ཚུ་ཏེ་འོད་སྲུང་གི་རིང་བསྲེལ་དང་རིང་བསྲེལ་ཕྱོགས་བསྡུས་འདི་ཚུ་ཏེ་ག་ར་ཅོག་ར་གཅིག་སྦེ་བཙུགས་ཏེ་ཡོད་ཟེར་ཞུ་དོ། ཏེ་དེ་ལས་ད་གཞི་བྱང་འདི་འབད་བ་ཅིན་ཏེ་ད་རུང་ལོག་སྟེ་ར་ཕྱག་ན་རྡོ་རྗེ་འདི་ཨིན་པས། ད་ཨ་ནི་ཏེ་གཞི་བྱང་འདི་ལུ་ཡང་ཕྱག་ན་རྡོ་རྗེ་འདི་འགྱོཝ་མས་ཟེར་ཞུ་དོ། ད་ལྔ་སེར་བཟུམ་ཅིག་འབད་བ་ཅིན་ཏེ་ཐུབ་པའི་དབང་པོ་སངས་རྒྱས་ཤཱཀྱ་ཐུབ་པ་འདི་ཨིན་པས་ཟེར་ཞུ་དོ་ལགས། ཏེ་དེ་ལས་ད་དྲུག་དཀར་འདི་བཟུམ་ཅིག་འབད་བ་ཅིན་ཏེ་ཡང་ན་ཨོ་རྒྱན་གུ་རུ་རིན་པོ་ཆེ། ཏེ་དེ་ལས་ཏེ་ཡང་ན་ཏེ་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་ཏེ་ཨ་ནི་གཉིས་ཨིན་པས། ཏེ་དེ་ལས་བདུན་དམར་འདི་འབདཝ་ད་འདི་འབད་བ་ཅིན་ཏེ་ད་ང་བཅས་ཀྱི་ཨ་ནི་ག་ཅི་ལོ་རྗེ་བཙུན་སྒྲོལ་མ་ཨིན་མས་ཟེར་ཞུ་དོ་ལགས། རྗེ་བཙུན་སྒྲོལ་མ་འདི་ཏེ་བདུན་དམར་གྱི་ལྷ་སྐལ། ཏེ་དེ་ལས་ད་བརྒྱད་དཀར་འདི་འབད་བ་ཅིན་ཏེ་ང་བཅས་ར་ལོག་སྟེ་ར་ཏེ་ད་སྟོན་པ་འདི་ཏེ་བརྒྱད་དཀར་ཨིན་པས་ཟེར་ཞུ་དོ་ལགས། སྟོན་པ་གི་འདི། ཏེ་དེ་ལས་དགུ་དམར་འདི་འབད་བ་ཅིན་ཏེ་རྗེ་བཙུན་འཇམ་པའི་དབྱངས་འདི་དགུ་དམར་ཨིན་པས་ཟེར་ཞུ་དོ། ཏེ་ད་ཨ་ནི་ཚུ་ག་ར་ང་བཅས་ཀྱིས་ཏེ་ལེགས་ཤོམ་སྦེ་གྲུབ་པའི་གི་མཐའ་མ་ལུ་ཏེ་རབ་གནས་འདི་ཏེ་སློབ་དཔོན་དབྱངས་པའི་སློབ་དཔོན་སྐུ་བགྲེས་ཆོས་ཀྱི་བློ་གྲོས་ཏེ་ཡོངས་གྲགས་ལུ་ཕར་ཚུར་སྐབས་ཁོ་ར་གིས་བྱོན་ཞིནམ་ལས་མཛད་གནང་ཡོདཔ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་ག་ར་ལུ་ཁག་ཆེ་བའི་གི་ཏེ་ས་བཅུད་བུམ་གཏེར་ཟེར་ས་རུད་ཕྱེ་དེ་ལས་ས་བླང་རྫས་རང་གི་ཏེ་ས་བརྟན་ཏོག་ཏོ་མེད་མི་འདི་ཚུ་ས་ཡི་གི་བཅུད་སྒྲུབ་ནི་གི་དོན་ལས་ས་བཅུད་བུམ་གཏེར་ཟེར། ཨ་ནི་ཏེ་ས་བཅུད་བུམ་གཏེར་ང་བཅས་ཀྱིས་སྒྲུབ་སྟེ་ཡོདཔ་ཨིན། ཏེ་ས་བཅུད་བུམ་གཏེར་དེ་ནང་ལུ་ཡང་ཏེ་ང་བཅས་ཀྱིས་ད་དེ་ནང་ལུ་འགྱོ་དགོ་པའི་གི་རྫས་ཆ་ཚང་ཏེ་ག་ར་དབྱངས་པའི་སློབ་དཔོན་སྐུ་བགྲེས་ཕར་ཚུར་སྐབས་མཆོག་གིས་ཏེ་གསུངས་བཞིན་དུ་སྦེ་ང་བཅས་ཀྱིས་དེ་གི་ལྟར་དུ་སྦེ་དེ་ནང་བཙུགས། རབ་གནས་ཁོ་ར་གིས་གཟིགས། དེ་ལས་ང་བཅས་ར་ཁྱིམ་གྱི་མཐའ་འཁོར་ལས་ཕར་ཏེ་ཀླུ་འདི་ཚུ་འཁྲུགས་ཏེ་ང་བཅས་ར་མི་འདི་ཚུ་ག་ར་ལུ་རྨ་ཐོན། ཏེ་དེ་ལས་རང་གི་བྱ་བ་ལམ་འགྲོ་འགྱོ་མ་བཏུབ། ཨ་ནི་སྦེ་འབད་བའི་སྐབས་ལུ་ཁག་ཆེ་བའི་གི་ཏེ་ཀླུའི་བུམ་གཏེར་ཏེ་དེ་ཚུ་ཡང་ང་བཅས་ཀྱིས་སྒྲུབ་སྟེ་ཡོདཔ་ཨིན། ཏེ་དེ་ལས་ད་ང་བཅས་ར་གི་ཁྱིམ་ནང་ལུ་གཡང་ཉམས། དེ་ལས་ཏེ་ད་བཅུད་ཉམས། ཏེ་ཨ་ནི་སྦེ་འབདཝ་ད་ལུ་ཕན་ཐོགས་པའི་གི་གཡང་གི་བུམ་གཏེར་ཏེ་དེ་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་དེ་ནང་ལུ་ཏེ་ད་དེ་ནང་གི་གཟུངས་འདི་ཚུ་ཡང་ཏེ་སློབ་དཔོན་ཁོ་ར་གིས་སྦེ་ར་ཕྱག་ལས་བརྒྱུད་དེ་སྦེ་ཞུ། ཏེ་རབ་གནས་ག་ར་མ་བཏུབ་བཏུབ་སྦེ་ཏེ་ང་བཅས་ཀྱི་བུམ་གཏེར་དང་དེ་ཚུ་གི་དོན་ལས་ཏེ་ཕྱྭ་འགུགས་རྒྱསཔ་ཞག་གསུམ་སངས་རྒྱས་སྨན་བླ་གི་ཏེ་ཆོ་ག་ཉི་མ་སངས་རྒྱས་སྨན་བླ་གི་ཆོ་ག་གནང་སྟེ་ཕྱི་རུ་གཡང་རྒྱས་ཤིང་རྒྱསཔ་སྦེ་ཏེ་ཉིནམ་གསུམ་དེ་སྦེ་ཏེ་སྒྲུབ་སྟེ་སྦེ་ཏེ་སློབ་དཔོན་གྱིས་གནང་སྟེ་ཡོདཔ་ཨིན། ད་ག་ར་གིས་བཞེས་ནི་གི་དང་འདོད་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ཏེ་འབྲེལ་བ་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ།